ཡ། སྐུ་གཟུགས་བཟང་པོ་ལགས། ད་དེ་ཚེ་གི་འཕྲོ་མཐུད་དེ་ཞུ་གེ་སྨོ་ཤིག་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཨའི་གི་མངལ་ནང་ཡོད་པའི་གི་དེ་ནི་ཨ་ལུ་འདི་གཟུགས་ཁ་ལུ་རྩ་འདི་ཚུ་ཏེ་ག་དེ་སྦེ་གྲུབ་ཨིན་ན་ཟེར། རྩ་འདི་ཚུ་ག་དེ་སྦེ་སྐྱེཝ་ཨིན་ན་ཟེར། ཨ་ནི་གི་སྐོར་ལས་སྦེ་དེ་ནི་ཞུ་ཡི་ག་ཨིན་མས་སྨོ་ཤིག་ལགས། ད་དེ་ཨ་ནི་གཟུགས་ཁ་གི་རྩ་འདི་ཚུ་ཏེ་ང་བཅས་ར་གི་ཨའི་གི་ཕོཝ་ནང་ཡོད་མི་གི་མངལ་ནང་ཡོད་མི་གི་རླུང་འདི་ཚུ་གིས་སྦེ་རིམ་པ་བཞིན་དུ་གྲུབ་འོང་མས་སྨོ་ལགས། ཡར་ལས་ཞུ་དོ་བཟུམ་སྦེ། ད་ཨ་ནི་སྦེ་འབདཝ་ད་ད་རྩ་དབུ་མ་དང་དེ་ལས་སྲོག་རླུང་ཨ་ནི་འདི་ཚུ་ཆགས་ཞིནམ་ལས་ཏེ་དང་པ་ར་ནཱ་སྙིང་ཁ་གི་རྩ་འཁོར་ད་ཨ་ནི་སྙིང་ལུ་ཡོད་མི་གི་ཏེ་རྩ་འཁོར་འདི་ཚུ་གྲུབ་ནི་མས་པ་ལགས་དོན་ཧིང་། ད་ཨ་ནི་འབདཝ་ད་ལུ་སྙིང་གི་རྩ་འཁོར་གཙོ་བོ་རྩ་གི་འཁོར་10ཟེར་འདུག་པ་ལགས། ད་ཨ་ནི་འདི་ཚུ་ཆགས་ནི་ཨིན་མས། དེ་ལས་མར་ད་དེ་གིས་སྦེ་སྙིང་དང་ལྟེ་བ་གཅིག་ཁར་འདྲེས་ཞིནམ་ལས་ཏེ་ལྟེ་བ་གི་རྩ་འཁོར་གཙོ་བོ་ཏེ་རྩ་འཁོར་60ཟེར་འདུག་པ། རྩ་མ་འདྲཝ་ད་ཨ་ནི་ཆགས་ནི་ཨིན་པས། ད་ཨ་ནི་སྦེ་འབདཝ་ད་ད་དེ་ལས་ཏེ་ཨ་ལུ་འདི་གི་དོན་ཧིང་དང་ལྟེ་བ་གི་རྩ་འདི་ཚུ་གྲུབ་འོང་མི་སྒང་ལས་ཏེ་ཨ་ལུ་འདི་གི་རྣམ་པ་འདི་ཨའི་འདི་གི་ཕོཝ་ནང་ལུ་ཉ་བཟུམ་ཅིག་སྦེ་ཨ་ནི་བཟུམ་སྦེ་ཏེ་འགྱུར་འགྱུརཝ་ཨིན་ཟེར་ཨིན་པས་ལགས། ད་དེ་ལས་འདི་གི་ཤུལ་ད་དེ་གིས་སྦེ་ཕོཝ་ནང་ལུ་ཏེ་ཨའི་གི་ཕོཝ་ནང་ཡོད་མི་གི་ཐུར་སེལ་ཟེར་མི་གི་རླུང་འདི་ཨ་ནི་ཐུར་སེལ་ཟེར་མི་གི་རླུང་འདི་གིས་སྦེ་འབད་ཞིནམ་ཏེ་དོ་རུང་ག་དེ་སྦེ་ཡར་འཕེལ་འགྱོཝ་སྨོ་ཟེརཝ་ད་ལུ་ཏེ་སྲོག་ལས་ཐུར་སེལ་འཕྲོས་ནས་ནི་ཟེར་ཨ་ནི་སྦེ་གསུངས་དོ་བཟུམ་སྦེ་མངལ་ནང་ཡོད་པའི་གི་ཨ་ལུ་འདི་ད་ཟླཝ་གཉིས་ལང་ནི་མས་ལགས། ཨ་ནི་ཟླཝ་གཉིས་ལང་པའི་གི་སྐབས་ལུ་ད་ཨ་ནི་ཐུར་སེལ་ཟེར་མི་གི་རླུང་འདི་ཏེ་ས་ཁམས་ཀྱི་རང་བཞིན་ཨིན་ཟེར་མས་པ། ད་ཨ་ནི་རླུང་འདི་ཁ་མར་ཁ་ཐུག་འཕྲོས་ལུ་བཏོན་ཞིནམ་ལས་དེ་ལས་ང་བཅས་མར་གསང་གནས་ཟེར་ད་དེ་ལས་མར་ང་བཅས་ར་གི་གདོང་པ་ནང་གི་ལྟེ་བ་གི་འོག་ལུ་ད་ཨ་ནི་ནང་གི་རྩ་འཁོར་གཙོ་བོ་32ཡོད་ཟེར་མས། ད་ཨ་ནི་ཆགས་ནི་ཟེར་མས། ད་ཨ་ནི་ཆགས་ཞིནམ་ལས་ཏེ་ལུས་ཀྱི་སྨད་འདི་ཚུ་ཡང་ད་ཨ་ནི་སྦེ་རིམ་པ་བཞིན་དུ་ཏེ་གྲུབ་འོང་ནི་ཨིན་ཟེར་ཨིན་མས་ལགས། ངོ་མ་ཁྲེལ་ལགས། དེ་ལས་གསུམ་པ་ད་ཨ་ནི་གྱེན་རྒྱུ་ཟེར་མི་གི་རླུང་འདི་གིས་སྦེ་དེ་ལས་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་གསུམ་པ་གྱེན་རྒྱུའི་རླུང་གི་འཕེལ་ཚུལ་འདི་ལུ་རུས་པའི་རྣམ་པ་ལྟ་བུར་བྱེད་ཟེར། ཟླ་བ་གསུམ་པར་གྱེན་རྒྱུ་ཡིས། ལུས་ཀྱི་སྟོད་རྣམས་འགྲུབ་པར་བྱེད་ཟེར་ཨ་ནི་སྦེ་གསུངས་འདུག། ད་ཨ་ནི་བཟུམ་སྦེ་ཨ་ལུ་འདི་ཨའི་གི་ཕོཝ་ནང་ལུ་ཟླཝ་གསུམ་པའི་གི་ལང་མི་གི་སྐབས་ལུ་ད་སྲོག་རླུང་འདི་ལས་སྦེ་དེ་ལས་གྱེན་རྒྱུ་གི་རླུང་དེ་ལས་འདི་མེ་ཁམས་ཀྱི་རང་བཞིན་འདི་མས་པ། ད་ཨ་ནི་ཁ་ཡར་ལྟ་སྟེ་སྦེ་འཕྲོས་འོང་ཟེར་མས་ཨའི་གི་ཕོཝ་ནང་། ད་ཨ་ནཱ་ལས་སྦེ་འབད་ཞིནམ་ད་ང་བཅས་ར་གི་ལུས་ཀྱི་སྟོད་འདི་ཚུ་དེ་ལས་རིམ་པ་བཞིན་དུ་གྲུབ་ཐོན་འོང་ཟེར། ད་ཨ་ནི་སྦེ་ཨིན་པས་ལགས། ད་ལུས་ཀྱི་སྨད་དང་ལུས་ཀྱི་སྟོད་འདི་ཚུ་དེ་ལས་ནང་ན་གི་རྩ་འདི་ཚུ་ག་དེ་སྦེ་གྲུབ་ཚུལ་ད་ཨ་ནེམ་ཅིག་གིས་ཏེ་མདོར་བསྡུས་སུ་ཚ་སུ་ཅིག་སྦེ་ཞུ་ཚརཝ་ཨིན་ལགས། ད་དེ་ལས་ད་དོན་ཚན་གསུམ་པ་ད་དེ་ལས་ང་བཅས་ར་གི་ཕྱི་ཁ་གི་ཡན་ལག་རྐང་ལག་འདི་ཚུ་ཏེ་ག་དེ་སྦེ་གྲུབ་སྨོ་ཟེར་བ་ཅིན་ད་ཨ་ནི་རྐང་ལག་དང་ཨ་ནི་འདི་ཚུ་གཙོ་བོ་ངོ་མ་འདི་ག་ཅི་ལས་བརྟེན་ཏེ་གྲུབ་སྨོ་ཟེརཝ་ད་ལུ་ཕོཝ་གི་ནང་ན་ལུ་ཨ་ནི་ཁྱབ་བྱེད་ཀྱི་རླུང་ཟེར་མི་ཅིག་ཡོད་ཟེར་མས་པ་ལགས། ད་ཨ་ནི་གི་ཁྱབ་བྱེད་ཀྱི་རླུང་འདི་ལས་བརྟེན་ཞིནམ་ལས་ཨ་ལུ་འདི་གི་རྐང་ལག་ཡན་ལག་འདི་ཚུ་ད་ཨ་ནི་སྦེ་ཐོན་འོང་མི་ཨིན་ཟེར་ཨིན་པས་ལགས། ད་དེ་ག་དེ་སྦེ་གསུངས་འདུག་ཟེར་བ་ཅིན་བཞི་པར་ཁྱབ་བྱེད་རླུང་གིས་ནི། ཡན་ལག་རྩ་རྣམས་སྣང་བར་བྱེད་ཟེར། ད་ཨ་ནི་སྦེ་གསུངས་དོ་བཟུམ་སྦེ་ད་ཟླཝ་བཞི་པ་ནང་ལུ་ཨའི་གི་ཕོཝ་ནང་ཨ་ལུ་འདི་ཆགས། ཟླཝ་བཞི་ལངམ་ད་ལུ་ཨའི་གི་ཕོཝ་ནང་ཡོད་པའི་གི་ཨ་ནི་སྲོག་རླུང་ཟེར་མི་འདི་ནང་ལས་དེ་ལས་ཁྱབ་བྱེད་ཀྱི་རླུང་ཟེར་མི་འདི་འཕྲོས་ནི་ཨིན་ཟེར་མས། ད་ཨ་ནི་ཁྱབ་བྱེད་ཀྱི་རླུང་འདི་ཏེ་ཆུ་ཁམས་ཀྱི་རང་བཞིན་ཨིན། ཨ་ནི་ཁ་ཕྱི་ཁར་བལྟ་སྟེ་འཕྲོས་ཞིནམ་ལས་ད་ཡན་ལག་གི་རྩ་འདི་ཚུ་ད་ཡན་ལག་གི་རྩ་ཕྲ་མོ་འདི་ཚུ་དང་དེ་ལས་རྐངམ་དང་ལགཔ་ཨོལ་ལྐོག་ཨ་ནི་འདི་ཚུ་ཐོན་ནི་འགོ་བཙུགས་པས་ཟེར་མས། ཧེ་མ་ཨ་ནི་ཤ་ཡི་གོང་བུ་རྡོག་རྡོག་སྦེ་སྡོད་དོ་བཟུམ་སྦེ་ཨ་ནི་ཟླཝ་ཡོདཔ་ཅིག་ཟླཝ་ད་ཟླཝ་ག་ཅི་ལོ་གསུམ་ཚུན་ཚོད་ནང་ན་འདི་ད་ཨ་ནི་སྦེ་ཨ་ལུ་འདི་གི་ལུས་འདི་དེ་ལས་སྐྱེ་བ་དང་ཨ་ནི་བཟུམ་སྦེ་གོང་ཐོག་རི་རི་སྦེ་ཤ་ཡི་གོང་དུ་སྦེ་སྡོད་ནི་མས་པ། ད་ཟླཝ་བཞི་ལང་མི་སྒང་ལས་སྐྱེ་བ་དང་ཚུ་ག་ལས་ཕར་ད་ཨ་ནི་སྦེ་ལྕུག་གུ་འདི་ཚུ་ཐོན་འགྱོ་དོ་བཟུམ་སྦེ་ཏེ་ཨ་ལུ་འདི་གི་ཨ་ནི་གི་ཨའི་དང་ཨ་པ་གི་ཤ་གི་གོང་བུ་བྱིན་བཞག་མི་ཨ་ནི་དེ་ལས་དེ་ལས་ཏེ་ཁྱབ་བྱེད་ཀྱི་རླུང་འདི་གིས་སྦེ་འབད་ཞིནམ་ད་རྐངམ་དང་ལགཔ་ཐོན་ནི་གི་དོན་དག་ལུ་ད་ཨ་ནི་སྦེ་ཨོལ་ལྐོག་ཨ་ནི་ཚུ་ཐོན་ནི་གི་དོན་དག་ལུ་དེ་ལས་ཏེ་ཤ་གི་འབུར་འབུར་འདི་ཚུ་ཨ་ནི་སྦེ་ཐོན་འོང་མི་ཨིན་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་གཙོ་བོ་འདི་ད་སྤྱི་བོ་གི་རྩ་འཁོར་16། ད་ཨ་ནི་འདི་ཚུ་གྲུབ་འོང་ནི་ཟེར་མས། ཏེ་མགྲིན་པའི་གི་རྩ་འཁོར་32ཟེར། ད་ཨ་ནི་འདི་ཟླཝ་བཞི་པ་ནང་ལུ་དེ་ལས་ཏེ་གྲུབ་འོང་ནི་ཨིན་ཟེར་ཨིན་པས་ལགས། ཧེ་མ་ལྟེ་བ་འདི་ཆགས་ཞིནམ་ལས་ཡར་ལུས་ཀྱི་སྟོད་གྲུབ་མི་འགྱོ་བས་ལགས། ལྟེ་བ་འདི་ཆགས་ཞིནམ་ལས་ཡར་དོན་ཧིང་འདི་ཆགས། དོན་ཧིང་གི་རྩ་དེ་ལས་ལྟེ་བ་གྲུབ། དེ་ལས་ལུས་ཀྱི་སྨད་འདི་གྲུབ་འགྱོཝ་མས་པ་ལགས། དེ་ལས་ཨ་ནཱ་ལས་གྲུབ་ཚརཝ་ད་དེ་ལས་འབདན་ཏེ་ཨ་ནི་ཤ་ཡི་གོང་བུ་འདི་ཆགས་པའི་སྒང་ལས་ཏེ་ལུས་ཀྱི་སྟོད་མགྲིན་པ་དང་ལྟེ་བ་གི་སྤྱི་བོ་གི་རྩ་འཁོར་འདི་ཚུ་ཨ་ནི་སྦེ་རིམ་པ་བཞིན་དུ་ད་ཨ་ནི་སྦེ་ཏེ་གྲུབ་ཨིན་པས་ལགས། ཨིན་རུང་ར་ཨ་ནི་གི་སྐབས་ལུ་རྩ་འདི་ཚུ་ཆུང་ཀུ་ཆུང་ཀུ་ག་ཅི་སྨོ་ཟེར་བ་ཅིན་ཨ་ལུ་གི་གཟུགས་འདི་ར་ཆུང་ཀུ་འབད་ནི་འདི་གིས་རྩ་འདི་ཚུ་ཕར་མཐོང་ཚུགས་པར་ལཱ་ཁག་ཨིན་ཟེར་ད་ཨ་ནི་སྦེ་ཨིན་པས་ལགས། ད་ཨ་ནི་གི་ཧ་ལམ་ཏེ་ད་ཨའི་གི་ཕོཝ་ནང་ལུ་ཟླཝ་བཞི་ལང་པའི་སྒང་ལས་ད་རྩ་འདི་ཚུ་ག་ར་གྲུབ། ལུས་ཀྱི་ཡན་ལག་འདི་ཚུ་ད་ཧ་ལམ་ཐོན་ནི་འགོ་བཙུགསཔ་ཨིན་པས་ལགས། དེ་འབདཝ་ད་ཆུང་ཀུ་ཆུང་ཀུ་སྦེ་སྡོད་ནི་ཨིན་པས། ད་དོན་ཚན་ལྔ་པ་ནང་ལུ་ད་དེ་ལས་དོན་ཧིང་དང་རུ་ཏོ་འདི་ཚུ་ག་དེ་སྦེ་གྲུབ་ཨིན་ན་ཟེར་ཨ་ནི་གི་ད་ཞུ་ནི་ཨིན་ལགས། ད་ཅི་རྩ་འདི་ཚུ་གྲུབ་འོང་མི་དེ་འབདཝ་ད་ལུ་དོན་ཧིང་འདི་ཚུ་གནམ་མེད་ས་མེད་མ་དག་པས་པ་ལགས། ད་ཨ་ནི་འདི་ལྔ་པར་མཉམ་གནས་རླུང་འཕྲོས་ནས། ནང་གི་གནས་གཞན་འགྲུབ་པར་བྱེད། ཕ་གི་སེང་གེའི་གནས་སྐབས་ཡིན། མཉམ་གནས་ཁྱབ་ཅིང་སྙིང་སྟོབས་རྫོགས། ལུས་གནས་རྒྱུད་ལ་འདའ་བར་འགྱུར་ཟེར། དེ་དུས་རུས་ཚིགས་དུམ་བུ་ནི། 360ཆགས་པར་འགྱུར་ཟེར་ཨ་ནི་སྦེ་གསུངས་འདུག། ད་ཨ་ནི་བཟུམ་སྦེ་ད་སྤྱིར་བཏང་གི་རྩ་ཡི་རླུང་ལྔ་དང་དེ་ལྷག་པར་དུ་མཉམ་གནས་ཀྱི་རླུང་དེ་ལས་ཁྱབ་བྱེད་ཀྱི་རླུང་ཟེར་ཨ་ནི་འདི་ཚུ་གི་ནུས་པ་འདི་ཏེ་རྫོགས་པའི་སྒང་ལས་ང་བཅས་ར་གི་ཨ་ལུ་འདི་ལུ་ཕུང་པོ་ལྔ་ཡི་གྲས་ཁ་ལས་ད་ཨ་ནི་ཚོར་བའི་གི་ཕུང་པོ་ཟེར་མི་འདི་ཡོངས་སུ་རྫོགས་པས་ཟེར་སླབ་མས། ད་ཨ་ནི་འབད་ནི་འདི་གིས་ཟླཝ་ལྔ་ལང་པའི་སྒང་ལས་ཨ་ལུ་འདི་གིས་ཧ་གོ་ཟེར་སླབ་མས་ལགས། ཁོ་ལུ་དོན་ཧིང་འདི་ཚུ་ཡང་བཏགས། དོན་ཧིང་གི་རྩ་འདི་ཚུ་ཡང་སྐྱེས། ད་ཨ་ནི་སྦེ་འབད་བའི་སྒང་ལས་ལྷག་པར་དུ་ཕུང་པོ་ལྔ་གི་གྲས་ཁ་ལས་ཚོར་བའི་གི་ཕུང་པོ་འདི་ད་ཨ་ནི་ཡོངས་སུ་རྫོགས་ནི་འདི་གིས་ཕོཝ་ནང་ལུ་ཨའི་གི་ཕོཝ་ནང་ལུ་ཨ་ལུ་ཟླཝ་ལྔ་ཡང་ཅིན་དྲུག་ལང་པའི་སྒང་ལས་ཨ་ལུ་འདི་གིས་ཨའི་གི་ཕོཝ་ནང་ལུ་སྤརཝ་མས་པ་སྨོ་ལགས། ཨ་ནི་འདི་ཨའི་གི་ཕོཝ་ནང་ལུ་ཨ་ལུ་འདི་གིས་སྤར་ནི་གི་འགོ་བཙུགས་མི་འདི་ཡོདཔ་ཅིག་ཟླཝ་ལྔ་དང་དྲུག་ལས་འགོ་བཙུགས་འོང་ཟེར་མས་པ། ཨ་ནི་ག་ཅི་སྨོ་ཟེར་སླབ་ད་ལུ་ད་ཨ་ནི་ཨའི་གི་ཕོཝ་ནང་ལུ་ཏེ་ཚོར་བའི་ཕུང་པོ་འདི་ཡོངས་སུ་རྫོགས་ཏེ་གི་སྦེ་ཏེ་ཚོར་བ་སྡུག་བསྔལ་ཨིནམ་ཨ་ལུ་འདི་གིས་ཧ་གོ་ཞིནམ་ལས་དེ་ནང་ལུ་གོ་ཐོབ་ཁག་ཁ་སྟབས་མ་བདེ་ཁག་ཁ་ཨ་ནི་བཟུམ་ཚོར་བའི་སྒང་ལས་ཨ་ལུ་འདི་གིས་ཕོཝ་ནང་ལུ་སྤར་ནི་འགོ་བཙུགསཔ་ཨིན་ཟེར་ཨིན་པས་ལགས། ཨ་ནི་ད་ང་བཅས་ར་གིས་སླབ་ནི་འདུག་པ་ལགས། ཨ་ལུ་འདི་གནམ་མེད་ས་མེད་ཡང་བུ་ཅིག་འོང་ནི་མས། ཡང་བཀྲ་མ་ཤིསཔ་ཅིག་འོང་ནི་མས། ཕོཝ་ནང་གནམ་མེད་ས་མེད་སྤརཝ་མས་ཟེར། བཀྲ་མ་ཤིསཔ་དང་དེ་མེན་པར་ཨ་ལུ་འདི་གི་ཚོར་བ་འདི་ཨ་ནི་སེམས་བྱུང་ཚོར་བ་འདི་ཤུགས་ཡོད་པའི་གི་རྟགས་ཨིན་ཟེར་ཨིན་པས་ལགས། ཨ་ནི་གི་སྐབས་ལུ་ད་ཨ་ལུ་ལ་ལུ་ཅིག་སྤར་ནི་མེད་མི་འདི་བུ་ཨིན་རུང་བུམོ་ཨིན་རུང་སེམས་བྱུང་ཚོར་བ་འདི་ཏེ་དེ་ཚུན་ཚོད་ག་ཅི་ལོ་ཤུགས་སྦེ་མ་སྤར་མི་འདི་ཨ་ནི་མས་ལགས། ཚོར་བ་ཡི་ཕུང་པོ་འདི་ཡོངས་སུ་མ་རྫོགས་ནི་འདི་གིས། ཏེ་ཡོངས་སུ་རྫོགས་རུང་ཚོར་བའི་ཕུང་པོ་འདི་གནམ་མེད་ས་མེད་ཤུགས་མེད་པ་ཅིན། ད་དུས་ཚོད་ཨ་ནི་ཟླཝ་ལྔ་དང་དྲུག་ལང་པའི་སྒང་ལས་ང་བཅས་ར་དགའ་བོ་མངལ་དུ་འཇུག་པའི་མདོ་ཟེར་ཨ་ནི་ལུ་གསུངས་དོ་བཟུམ་སྦེ་ད་ཨ་ལུ་གི་གཟུགས་ཁར་ཡོད་མི་གི་རུ་ཏོ་གི་ཚིགས་ད་ཨ་ནི་རུས་ཚིགས་ཀྱི་ཆ་ཤས་360ཟེར་འདུག་པ་ལགས། རུ་ཏོ་མ་འདྲཝ་ཨ་ནི་འདི་ཚུ་ཏེ་རུ་ཏོ་མ་འདྲཝ་360ཟེར་གསུངམ་མས་ང་བཅས་ཀྱི་ནང་པའི་གི་ཆོས་ནང་ལས། ད་ཨ་ནི་འདི་ཚུ་དེ་ལས་རིམ་པ་བཞིན་དུ་སྦེ་གྲུབ་འོང་མི་ཨིན་ཟེར་ལགས། ད་དེ་ལས་དོན་ཚན་དྲུག་པ་ཕུང་པོ་ལྔ། ལྷག་པར་དུ་ཨ་ནི་ཕུང་པོ་ལྔ་ཡོངས་སུ་རྫོགས་པའི་གི་ཚུལ་འདི་ག་དེ་སྨོ་ཟེར་བ་ཅིན་ད་ཨ་ལུ་འདི་ཏེ་མངལ་ནང་ཆགས་པའི་གི་ཉིནམ་དང་པ་ལས་འགོ་བཟུང་སྟེ་ཟླཝ་གསུམ་ཡན་ཆད་ལུ་དེ་ལས་ཨ་ནི་སྲོག་རླུང་དང་ཐུར་སེལ་དེ་ལས་གྱེན་རྒྱུ་རླུང་གི་སྟོབས་ཀྱིས་སྦེ་ཏེ་ཨ་ནི་སྐྱེས་པ་ལུ་བརྟེན་ཞིནམ་ལས་ཏེ་ཕུང་པོ་ལྔ་ལས་དེ་ལས་ཏེ་རྣམ་ཤེས་དང་ཏེ་འདུ་བྱེད་ཀྱི་ཕུང་པོ་འདི་ཏེ་ཡོངས་སུ་རྫོགས་ནི་ཨིན་པས་ལགས། དེ་ལས་ཟླཝ་བཞི་པ་དང་ལྔ་པ་ལུ་ཏེ་ཁྱབ་བྱེད་ཀྱི་རླུང་འདི་དང་མཉམ་གནས་ཀྱི་རླུང་ཟེར་ཨ་ནི་གཉིས་ཀྱི་སྟོབས་འདི་ཡང་སྐྱེས་པ་ལུ་བརྟེན་ཞིནམ་ལས་ཨ་ལུ་འདི་ལུ་ཏེ་ཕུང་པོ་ལྔ་ལས་འདུ་ཤེས་དང་ཚོར་བའི་ཕུང་པོ་འདི་ཏེ་ཡོངས་སུ་རྫོགས་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ཟླཝ་དྲུག་ལང་པའི་སྒང་ལས་འདི་ཨ་ལུ་འདི་ལུ་གཟུགས་ཀྱི་ཕུང་པོ་ཡང་ཏེ་ཡོངས་སུ་རྫོགས་ར་རྫོགས་པས་ཟེར་མས་ལགས། ཟླཝ་དྲུག་ལང་པའི་སྒང་ལས་ད་ཨ་ལུ་འདི་ལུ་ད་ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཡན་ལག་རྩ་ཡང་ཡོངས་སུ་རྩ་ཡང་སྐྱེས་སོ་ལགས། རྩ་ཨ་ཙི་ཙི་སྐྱེས་མ་ཚར་ཡང་ཏེ་ཨིན་རུང་ར་དོན་ཧིང་ལྟེ་བ་སྤྱི་བོ་མགྲིན་པ་གསང་གནས་ཨ་ནི་དང་འབྲེལ་བ་ཡོད་པའི་གི་རྩ་གཙོ་བོ་འདི་ཚུ་ག་ར་སྐྱེས་ཚར་ལོ་པ་ལགས། རྩ་སྐྱེས་ཚར་ལོ། དེ་བཟུམ་སྦེ་དོན་ཧིང་འདི་ཚུ་ཡང་གྲུབ་ཚར་ལོ། དེ་བཟུམ་སྦེ་ད་རྐངམ་དང་ལགཔ་ཨ་ནི་འདི་ཚུ་ཡང་ཡན་ལག་འདི་ཚུ་ཡང་ག་ར་ཕར་ཆུང་ཀུ་ཆུང་ཀུ་སྦེ་ཐོན་ཚར་ལོ་པ། ད་ཨ་ནི་འབད་ནི་འདི་གིས་ཟླཝ་དྲུག་ལང་པའི་སྒང་ལས་འདི་ཨ་ལུ་གི་ཚོར་བའི་གི་ག་ཅི་ལོ་གཟུགས་ཀྱི་ཕུང་པོ་འདི་ཡོངས་སུ་རྫོགས་ར་རྫོགས་ཅི་ཟེར་ཨིན་པས་ལགས། ད་དེ་ལས་ད་ག་ཅི་ལོ་ཨ་ནི་གི་རྩ་ཡི་རླུང་ལྔ་གི་བྱེད་ལས་ཨིན་མས་ལགས། ད་ཡན་ལག་གི་རླུང་གིས་སྦེ་ད་ཨ་ནི་ཟླཝ་དྲུག་ལང་པའི་སྒང་ལས་ཨ་ལུ་འདི་གི་གཙོ་བོ་ངོ་མ་འདི་ག་ཅི་ཕན་སྨོ་ཟེར་བ་ཅིན་ དབང་པོ་ལྔ་ཟེར་ང་བཅས་ར་མིག་གི་དབང་པོ་རྣའི་དབང་པོ་སྣའི་དབང་པོ་ལྕེའི་དབང་པོ་ལུས་ཀྱི་དབང་པོ་ཟེར་ཡང་ཨ་ནི་སྦེ་ཐོན་ནི་ཡོདཔ་སྨོ་ལགས། ཨ་ནི་འདི་ཚུ་ཏེ་རིམ་པ་བཞིན་དུ་ཐོན་མི་ཨིན་ཟེར་མས། ཕྱིའི་གཟུགས་འདི་འབད་ཟེར་གྲུབ་སོང་བའི་ནང་གི་དབང་པོ་དང་པ་འདི་ཚུ་མ་གྲུབ་པར་ཡོད་ཟེར་མས། ཨ་ནི་སྐབས་ལུ་ལགས། ཟླཝ་དྲུག་ཚུན་ཚོད་ནང་འཁོད་ལུ་བལྟ་བ་ཅིན་ང་བཅས་ར་གི་ཨ་ལུ་གི་ལགཔ་ཐོན་སོ་ཡི། རྐངམ་ཐོན་སོ་ཡི། དོན་ཧིང་དང་ཨ་ནི་ཚུ་ཡང་བཏགས་སོ་ཡི། དེ་འབདཝ་ད་ལུ་ད་ང་བཅས་ར་གི་མིག་ཏོ་ད་མིག་ཏོ་རྣམ་ཅོ་ལྷ་པ་ཁ་ཨ་ནི་འདི་ཚུ་ཐོན་དགོ་པ་ཏེ། ཨ་ནི་མ་ཐོན་པར་ཤ་ཡི་གོང་བུ་བཟུམ་སྦེ་ར་སྡོད་འོང་ཟེར་མས། ཨ་ནི་འབུར་འབུར་སྦེ་རྐངམ་དང་ལགཔ་འདི་ཚུ་ཕར་ཐོན་དོ་སྦེ་མིག་ཏོ་དང་འདི་ཚུ་ཡང་མེདཔ་སྦེ་ཨ་ནི་བཟུམ་སྦེ་རྣམ་ཅོ་དང་འདི་ཚུ་ཡང་གནམ་མེད་ས་མེད་མ་དག་པས་སྦེ། ད་ཨ་ནི་ནམ་ལས་འགོ་བཙུགསཔ་སྨོ་ཟེར་སླབ་པ་ཅིན་ད་ཡན་ལག་གི་རླུང་ལྔ་འདི་ཚུ་གཙོ་བོ་དེ་ལས་ཨ་ནི་དབང་པོ་ལྔ་འདི་སྐྱེ་ནི་མས་པ་ལགས། ཡན་ལག་གི་རླུང་ལྔ་འདི་འདི་གིས། དེ་ཡང་ཡན་ལག་གི་རླུང་ལྔ་ལས་དང་པོ་ཀླུ་ཡི་རླུང་ཟེར་མི་འདི་གིས་ཨ་ནི་ཀླུ་ཡི་རླུང་ཟེར་མི་འདི་གིས་ཨ་ལུ་འདི་གི་མིག་ཏོ་འདི་ཚུ་ཡར་འཕེལ་འགྱོ་ཡི་ཟེར་མས། མིག་ཏོ་འདི་ཚུ་འཕེལ་ཟེར་བ་ཅིན་མིག་ཏོ་འདི་ཚུ་ཐོན། དེ་ལས་དབང་པོ་འདི་ཚུ་བཏགས་ཨ་ནི་སྦེ་འབད་ཡི་ཟེར་སླབ་མས་ལགས། ད་ཟླཝ་དྲུག་པ་ནང་ལུ་ལྷོདཔ་ད་ལུ་ད་དེ་དཔེ་ཆ་ནང་ལས་བཟུམ་ཅིག་འབད་བ་ཅིན་ཟླ་བ་དྲུག་པར་ཕྱིན་པ་ན། ཀླུ་ཡི་རླུང་གི་སྟོབས་ཀྱིས་ནི། ས་ཁམས་ཆ་ལས་མི་ཉིད་སྐྱེ་ཟེར་ད་ཨ་ནི་སྦེ་གསུངས་འདུག། ད་ཨ་ནི་སྦེ་གསུངས་དོ་བཟུམ་སྦེ་ཟླཝ་དྲུག་ལངམ་ད་ད་ཅི་སླབ་དོ་བཟུམ་སྦེ་ར་ཡེ་ཤེས་ཀྱི་རང་བཞིན་ཀླུ་ཡི་རླུང་གི་སྟོབས་བསྐྱེད་པ་ལུ་བརྟེན་ཏེ་གིས་སྦེ་ས་ཡི་ཁམས་ཀྱི་རང་བཞིན་ཨ་ལུ་གི་མིག་ཏོ་གཉིས་འདི་ད་ཨ་ནི་སྦེ་ཟླཝ་དྲུག་པ་ནང་ལུ་ད་ཨ་ནི་སྦེ་ཐོན་འོང་ནི་ཨིན་ཟེར་ཨིན་པས་ལགས། ད་གཉིས་པ་ཡན་ལག་གི་རླུང་ལྔ་གི་གྲས་ཁ་ལས་རུས་སྦལ་གྱི་རླུང་ཟེར་མི་འདི་གིས་རྣམ་ཅོ་འདི་ཐོན་ནི་མས། རྣ་ཡི་དབང་པོ་དང་ཨ་ནི་འདི་ཚུ། ད་ག་དེ་སྦེ་ཟེར་བ་ཅིན་ད་དཔེ་ཆ་ནང་ལས་དེ་ལས་བདུན་པར་རུས་སྦལ་རླུང་། སྤྲོས་ནས་ཆུ་ཁམས་སྣ་བུག་འདོད་ཟེར་གསུངས་དོ་བཟུམ་སྦེ་ཟླཝ་བདུན་ལང་པའི་སྒང་ལས་ཨ་ལུ་འདི་གི་རླུང་ཁམས་ཀྱི་རང་བཞིན་ཨ་ནི་རུས་སྦལ་གྱི་རླུང་འདི་སྤྲོས་པ་ལུ་བརྟེན་ཞིནམ་ལས་ཏེ་ཆུ་ཁམས་ཀྱི་རང་བཞིན་སྣ་ཡི་བུ་ག་འདི་ཚུ་ཧོ་ཀོ་འདི་ཚུ་ཐོན་ཐོན་འོང་ཟེར་མས། ད་ཨ་ནི་འདི་ཚུ་ཤེས་དགོ་པས་སྨོ་ལགས། དང་པ་ར་ཟླཝ་དྲུག་ལངམ་ད་མིག་ཏོ་ཐོན་ནི་མས། ཟླཝ་བདུན་ལངམ་ད་ལུ་སྣ་ཡི་བུ་ག་རྣམ་ཅོ་འདི་ཚུ་ད་ཨ་ནི་སྦེ་བཏགས་ནི་ཨིན་པས། ད་ཨ་ནི་ཚུ་གི་སྐབས་ལུ་ཨའི་འདི་ཚུ་གིས་གཟབ་གཟབ་འབད་མ་ཚུགས་པ་ཅིན་ཨ་ལུ་གི་རྣ་བ་ལུ་སྐྱོན་ཕོག་ནི་མིག་ཏོ་ཁ་ལུ་སྐྱོན་ཕོག་ནི་ཨ་ནི་འདི་ཚུ་ག་ར་ཨའི་ལུ་ཨའི་འདི་གིས་ཨ་ལུ་གི་ཕོཝ་ནང་སྡོད་པའི་གི་སྤྱོད་ལམ་དང་ཟས་ཀྱི་སྤྱོད་ལམ་ཨ་ནི་ཚུ་ལས་བརྟེན་ཏེ་གིས་འགྱོཝ་ཨིན་མས་པ། ད་ཨ་ནི་འབདཝ་ད་ལུ་ང་བཅས་ར་ཡར་ལས་ཅིག་ཕོཝ་ནང་ལས་ཐོན་པའི་སྒང་ལས་མིག་ཏོ་མ་མཐོང་རྣམ་ཅོ་མ་གོ་དེ་ལས་ཨ་ནི་བཟུམ་སྦེ་ལྷ་པ་སྐྱོན་ཨ་ནི་བཟུམ་ལེ་ཤ་ཐོན་མི་འདི་གཅིག་ཚེ་ཧེ་མ་གི་ལས་གཅིག་ཨའི་གི་ཕོཝ་ནང་གི་ད་ཨ་ནི་གི་རླུང་དང་འདི་ཚུ་གིས་ལཱ་འབད་མ་བཏུབ། དེ་ལས་ཏེ་ད་རེས་ནངས་པ་བཟུམ་སྦེ་སྨྱོ་རྫས་ཏམ་ཁུ་འདྲ་མ་འདྲ་ཟ་ཨ་ནི་བཟུམ་འབདཝ་ད་ལུ་ནང་ན་ཕོཝ་ནང་གི་རླུང་འདི་ཚུ་མེདཔ་བཏང་། རླུང་འདི་ཚུ་མེདཔ་བཏངམ་ད་ར་ཨ་ལུ་འདི་ཚུ་ལུ་ནུས་པ་བྱིན་མ་ཚུགས། ཏེ་ནུས་པ་བྱིན་མ་ཚུགསཔ་ད་ར་དེ་ལས་ཏེ་ཁ་དང་མིག་ཏོ་ཨ་ནི་འདི་ཚུ་ལུ་སྐྱོན་ཕོག་སྦེ་ད་ཨ་ནི་སྦེ་འོང་མི་འདི་ཨིན་པས་ལགས། ད་གསུམ་པ་གཙང་པའི་གི་རླུང་ཟེར་མི་འདི་གི་གཙོ་བོ་འདི་སྣ་ཡི་བུ་ག་འདི། ད་ཨ་ནི་འདི་ག་དེ་སྦེ་ཐོནམ་སྨོ་ཟེར་བ་ཅིན་བརྒྱད་པ་མེ་ཁམས་སྣ་བུག་བཅས། དེ་ཚེ་གཙང་པའི་རླུང་སྤྲོ་ཟེར་ཨ་ནི་སྦེ་གསུངས་འདུག། ད་ཨ་ནི་བཟུམ་སྦེ་ཏེ་ཟླཝ་བརྒྱད་ལངམ་ད་ཏེ་མེ་ཁམས་ཀྱི་རང་བཞིན། དེ་ལས་གཙང་པའི་རླུང་ཟེར་མི་འདི་གིས་དེ་ལས་རླུང་ཁམས་ཀྱི་རང་བཞིན་ཏེ་སྣ་ཡི་བུ་ག་ལྷ་པ་གི་ཨ་ནི་གཉིས་འདི་དེ་ལས་ཏེ་ཐོན་འོང་ནི་ཨིན་ཟེར་ཨིན་པས་ལགས། ད་དེ་ལས་བཞི་པ་ཡན་ལག་གི་རླུང་ལྷ་སྦྱིན་གྱི་རླུང་ཟེར་མི་འདི་གིས་ལྕེ་འདི་ཨ་ནི་ལྕེ་ཡི་དབང་པོ་འདི་ཚུ་ཏེ་ཐོན་ནི་ཟེར་མི་འདི། དགུ་པར་ལྷ་སྦྱིན་རླུང་བྱུང་སྟེ། རོ་ཅན་ལྕེ་ནི་སྐྱེད་པར་བྱེད་ཟེར་གསུངས་དོ་བཟུམ་སྦེ་ཟླཝ་དགུ་ལང་པའི་སྒང་ལས་ད་ཆུ་ཁམས་ཀྱི་རང་བཞིན་ཨ་ནི་ལྷ་སྦྱིན་གྱི་རླུང་གིས་སྦེ་ཏེ་མེ་ཁམས་ཀྱི་རང་བཞིན་ལྕེ་འདི་ད་ཨ་ནི་སྦེ་དེ་ལས་ཏེ་ཐོན་འོང་ནི་ཨིན་ཟེར་མས་ལགས། ལྕེ་གི་དབང་པོ་འདི། ད་དེ་ལས་ནོར་ལས་རྒྱལ་གྱི་རླུང་ཟེར་མི་འདི་གིས་ལུས་ཡོངས་སུ་རྫོགས་པའི་འཕེལ་ནི་གི་དོན་དག་ལུ་ཨིན་པས་ལགས། ད་ཨ་ནི་ལུས་ཀྱི་དབང་པོ་འདི། བཅུ་པ་ནོར་ལས་རྒྱལ་གྱི་རླུང་། སྐྱེས་ནས་རླུང་བཅུ་ནུས་པ་རྫོགས་ཟེར་གསུངས་དོ་བཟུམ་སྦེ་ཟླཝ་10་ལངམ་ད་ཟེར་འདུག། ད་ཟླཝ་དགུ་རྫོགསཔ་ཅིག་ར་ཡར་ལུ་ཅིག་མི་སྐྱེ་བས་སྨོ་ལོ། ཟླཝ་དགུ་ངོ་10་ཟེར། ད་ཨ་ནི་ལངམ་ད་ས་ཁམས་ཀྱི་རང་བཞིན་ཏེ་ནོར་ལས་རྒྱལ་གྱི་རླུང་ཟེར་མི་འདི་གིས་རླུང་ཁམས་ཀྱི་རང་བཞིན་ད་ཨ་ནི་ལུས་ཀྱི་དབང་པོ་འདི། ད་ཨ་ནི་ཧ་ལམ་ཟླཝ་བརྒྱད་པ་ཟླཝ་དགུ་པ་ནང་ར་ཨིན་པས། ཏེ་ཡར་ལུ་ཅིག་ཨ་ཙི་ཙི་ཟླཝ་དགུ་པ་འདི་ཕར་རྫོགས་པས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལོ་ལུས་ཀྱི་དབང་པོ་ཡོངས་སུ་རྫོགསཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཟླཝ་དྲུག་པ་བདུན་པ་བརྒྱད་པ་དགུ་པ་ཨ་ནི་ཚུ་ནང་ལུ་དེ་ལས་ཏེ་ང་བཅས་ར་གི་དེ་ལས་ཏེ་མིག་གི་དབང་པོ་རྣའི་དབང་པོ་སྣའི་དབང་པོ་ལྕེའི་དབང་པོ་ལུས་ཀྱི་དབང་པོ་འདི་ཚུ་ད་ཨ་ནི་སྦེ་གྲུབ་ཨིན་པས་ལགས། དེ་ལས་དམིགས་བསལ་སྦེ་ད་ཨ་ནི་ཟླཝ་དགུ་ལང་པའི་སྒང་ལས་ཏེ་ལྕེ་གི་དབང་པོ་འདི་ཏེ་ད་ཅི་ལས་གྲུབ་ས་ནི་འདི་གིས་དེ་ལས་ཨ་ལུ་འདི་གིས་ཏེ་ཕོཝ་གི་ནང་ལུ་དེ་ལས་ཏེ་དེ་ཁ་ལས་ལྟོཝ་བཀྱེས་ཁ་སྐོམ་པའི་གི་རྣམ་པ་འདི་ཚུ་ཡང་ཤར་འོང་མས་ཟེར་མས་པ་ལགས། ལྕེ་གི་དབང་པོ་འདི་ཚུ་གྲུབ། ཚོར་བ་དང་འདུ་ཤེས་འདི་ཚུ་ཡོད་ནི་འདི་གིས་ཏེ་ཨ་ལུ་འདི་གིས་མངལ་གྱི་མི་གཙང་བ་འདི་ཚུ་ཟས་ལུ་ཟ་ཡི་ཟེར་མས། ཨ་ནི་འབད་ནི་འདི་གིས་ད་དེ་ལས་ཨ་ནེམ་ཅིག་ཚུན་ཚོད་ནང་འཁོད་ལུ་ཨ་ལུ་འདི་གི་ཕོཝ་ནང་ལུ་ཨ་ནི་ཆབ་གསང་དུད་ཆུ་འདི་དེ་ལས་ཆབ་གསང་གི་ཨ་ཝ་ཟེར་སླབ་མས། ཨ་ནི་མི་འོང་ཟེར་ཨིན་མས་པ་ལགས། ཏེ་ཟླཝ་དགུ་ལང་པའི་སྒང་ལས་དེ་ལས་ཨ་ལུ་འདི་གིས་ད་ཨ་ནི་ལྕེ་འདི་གྲུབ་པའི་སྒང་ལས་དེ་ལས་ཏེ་མངལ་ལ་གི་ཨའི་གི་ སྙིགས་མ་ད་ཨ་ནི་འདི་ཚུ་ཟ་དྲི་ཆུ་འདི་ཚུ་འཐུང་པའི་སྒང་ལས་དེ་ལས་ཏེ་རླུང་སེམས་ཀྱི་ངོ་བོ་ཏེ་ལུས་སེམས་ཀྱི་ཚོར་བ་གིས་སྦེ་དེ་ལས་བཀྲེས་པ་དང་སྐོམ་པ་ད་ཨ་ནི་འདི་ཚུ་ཡང་ཤེས། ད་ཨ་ནི་འབད་སྒང་ལས་ཨ་ལུ་གི་ཕོཝ་ནང་ལུ་ཆུ་ཆབ་གསང་འདི་ཚུ་ཡང་དུས་ཚོད་ཨ་ནི་གི་སྐབས་ལུ་བལྟ་འོང་མི་ཟེར་ཨིན་པས་ལགས། དེ་ལས་ཏེ་ཨ་ལུ་གི་ཕོཝ་ནང་ལུ་དེ་ལས་ཁ་སྐོམ་མི་གི་རྣམ་པ་ལྟོཝ་བཀྱེས་པའི་གི་རྣམ་པ་ད་ཨ་ནི་འདི་ཚུ་ཡང་ཨ་ལུ་འདི་གིས་ཤེས་ཟེར་ཨིན་པས་ར། ཨ་ནི་སྦེ་ཧ་གོ་ཟེར་སླབ་མས། ད་ཨ་ནི་འབདཝ་ད་ལུ་ཏེ་མདོར་བསྡུ་བ་ཅིན་ཨ་ལུ་འདི་གི་གཟུགས་ཁ་གི་ཆབ་གསང་འདི་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ཨའི་གི་ཕོཝ་ནང་གི་བཞེས་སྒོ་འདི་ཟཝ་ལས་བརྟེན་ཞིནམ་ལས་དེ་ལས་མངལ་གྱི་དྲི་ཆུ་འདི་ཚུ་འཐུངམ་ལས་བརྟེན་ཞིནམ་ལས་དེ་ལས་ཁོ་གི་ནང་ལུ་ཨ་ནི་གི་ཆབ་གསང་དང་ཨ་ཝ་འདི་ཚུ་ད་ཨ་ནི་སྦེ་རིམ་པ་བཞིན་དུ་བལྟ་མི་འདི་ཨ་ནི་ཨིན་ཟེར་མས་ལགས། དེ་ལས་སེམས་ཁ་ལུ་ཚོར་བ་སྡུག་བསྔལ་འདི་ཚུ་ཨ་ནི་བཟུམ་སྦེ་ཐོན་འོང་ཟེར་མས། དུས་ཚོད་ཀྱི་སྐོར་ལས་མར་འོག་ལས་ཐོན་འོང་ལགས། ཨ་ལུ་འདི་གི་སེམས་ཁ་ལུ་སྡུག་བསྔལ་ག་དེ་སྦེ་ཡོད་ག་ད་ལྟོ་ཨ་ནེམ་ཅིག་ཆབ་གསང་འདི་ཚུ་ག་དེ་སྦེ་བལྟ་བས་ན། ད་མཇུག་ར་དེ་ལས་ད་འདི་ཚེ་འབྱིན་པའི་རླུང་གིས་ནི། འགྱུར་ནས་སྐྱེ་བར་བྱེད་པ་ཡིན་ཟེར་གསུངས་དོ་བཟུམ་སྦེ་ཕོཝ་ནང་ཡོད་པའི་གི་ཨ་ལུ་འདི་ཏེ་ཟླཝ་དགུ་ལང་པའི་སྒང་ལས་ད་ཕྱིར་འབྱིན་པའི་གི་རླུང་ཟེར་མི་ཅིག་འདུག། ཡང་ན་རླུང་འདི་གི་མིང་ལུ་ཏེ་ཁར་ཐུར་དུ་ལྟ་བ་ཟེར་སླབ་མས། ད་ཨ་ནི་གིས་ཏེ་ཨ་ལུ་གི་ཕོཝ་ནང་ལུ་ཧེ་མ་མགུ་ཏོ་ཡར་བཏོན་ཞིནམ་ལས་ཆགསཔ་མས་པ་སྨོ་ལགས། ཏེ་ལོག་སྐྱེ་རནམ་ད་ལུ་མགུ་ཏོ་མར་ཏེ་ལོག་བཏང་ནི་འདུག་མེན་ན་ལགས། མགུ་མཇུག་སྦེ་ཨ་ལུ་མགུ་ཏོ་མར་བཏོན་བཏང་མི་འདི། ཨ་ནི་འདི་ཏེ་ད་ཨ་ནི་ཕོཝ་ནང་ཡོད་མི་གི་འབྱིན་པའི་གི་རླུང་ཟེར་སླབ་མས། ཡང་ཅིན་མ་ཅིན་ཁ་ཐུར་དུ་ལྟ་བའི་རླུང་ཟེར་སླབ་མས། ཨ་ནི་གིས་སྦེ་དཀྲོགས་འབད་ཞིནམ་ཨ་ལུ་འདི་མགུ་མཇུག་ལོག་བཏང་མི་ཨིན་ཟེར་ཨིན་པས་ལགས། ཨ་ནི་འདི་ད་ཨ་ནི་མགུ་མཇུག་ལོག་བཏང་འབད་ཞིནམ་ཨ་ལུ་འདི་མགུ་མར་ད་བཏོན་སྦེ་ད་ཨ་ནི་སྦེ་སྐྱེ་ཡི་ཟེར་མས། ད་ཨ་ནི་གི་སྐབས་ལུ་ཨམ་སྲུ་ལ་ལུ་ཅིག་གིས་ཨ་ལུ་འཇམ་ཏོང་ཏོ་སྦེ་སྐྱེ་ཚུགས་པས། ཨམ་སྲུ་ལ་ལུ་ཅིག་གིས་ཨ་ལུ་སྐྱེ་མི་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ། ད་རེས་ནངས་པ་བཟུམ་ཅིག་འབད་བ་ཅིན་ད་སི་ཟ་རི་ཡན་ཟེར་ཨོ་པ་རེ་ཤཱན་རྐྱབ་ཨ་ནི་བཟུམ་སྦེ་འབད་ནི་འདུག་སྨོ་ལགས། ཏེ་དང་ཕུ་འདི་མིན་འདུག། ཨ་ནི་ག་ཅི་སྨོ་ཟེརཝ་ད་ལུ་ལ་ལུ་ཅིག་སྐྱེཝ་འཇམ་ཏོང་ཏོ་སྦེ་ཡོད་མི་འདི་ཨ་ནི་ཨའི་གི་ཕོཝ་ནང་ཡོད་མི་གི་འབྱིན་པའི་གི་རླུང་ཟེར་མི་འདི་ནུས་པ་ཆེ་ཏོག་ཏོ་སྦེ། ཨ་ནི་འབྱིན་པའི་གི་རླུང་ཟེར་མི་འདི་རླུང་ནུས་པ་ལེགས་ཤོམ་ཡོད་པ་ཅིན་དེ་ལས་ཨ་ལུ་འདི་མགུ་མར་འཇམ་ཏོང་ཏོ་སྦེ་མགུ་ཏོ་ལོག་བཏང་ནི། དེ་ལས་ཕར་བརྫི་ནི་ཨ་ལུ་བརྫི་ནི་ཟེར་སླབ་མས། པུཤ་འབད་ནི་འདི་ཨ་ལུ་ཕར་ད་བཏོན་བཏང་ནི་གི་ཨ་ནི་གིས་སྦེ་འབད་ཞིནམ་ཨ་ལུ་འདི་སྐྱེཝ་འཇམ་ཏོང་ཏོ་སྦེ་འོང་ཟེར་མས། ད་ཨམ་སྲུ་ལ་ལུ་ཅིག་ཨ་ནི་ཕོཝ་ནང་ལུ་འབྱིན་པའི་གི་རླུང་འདི་མེདཔ་ཐལ་བའི་སྒང་ལས་ད་ཨ་ནི་གིས་དེ་ལས་ཏེ་ཨ་ལུ་འདི་ཁྲེ་ཁྲེ་སྐབས་མར་མགུ་མཇུག་ལོག་བཏང་མ་ཚུགས། མགུ་མཇུག་ལོག་རུང་མར་ལེགས་ཤོམ་སྦེ་བརྫི་མ་ཚུགས་པའི་སྒང་ལས་ཨ་ལུ་སྐྱེ་མ་ཚུགས་པར་གནམ་མེད་ས་མེད་ཟུག་རྐྱབ་སྟེ་གིས་སྦེ་ཡར་ལས་མར་པུཤ་འབད་མ་ཚུགས་པར་ཨ་ནི་སྦེ་འབད་མི་འདི་ཨ་ནི་འབྱིན་པའི་རླུང་གི་ནུས་པ་ཆེ་ཆུང་གི་ཁྱད་པར་ཏེ་འབྱིན་པའི་གི་རླུང་ལེགས་ཤོམ་ཡོདཔ་དང་མེད་པའི་གི་ཁྱད་པར་ལས་བརྟེན་ཏེ་ཨིན་ཟེར་ད་ཨ་ནི་སྦེ་ཨིན་པས་ལགས། ད་ག་དེ་སྦེ་ཨིན་ས་ཅི་རུང་ར་ད་ང་བཅས་ར་གི་ད་ནང་པའི་གི་གཞུང་ནང་ལས་ད་ཨ་ལུ་འདི་གི་གཟུགས་འགོ་དང་དང་པ་ཕར་ཨའི་མངལ་ལུ་ག་དེ་སྦེ་གྲུབ་ཨིན་ན་ཟེར་ད་ཨ་ནཱ་ལས་མངལ་གྱི་གནས་སྐབས་ལྔ་ལས་སྦེ་རིམ་པ་བཞིན་དུ་ད་ཟླཝ་དགུ་ཚུན་ཚོད་ནང་འཁོད་ལུ་ད་ཨ་ལུ་འདི་ཏེ་ག་དེ་སྦེ་ཡར་འཕེལ་ཉིནམ་གཅིག་ཧབ་ཏ་གཅིག་བ་ཧབ་ཏ་གཅིག་བདུན་ཕྲག་གཅིག་བ་བདུན་ཕྲག་གཅིག་དེ་ལས་དེ་བཟུམ་སྦེ་ཟླཝ་གཅིག་བ་ཟླཝ་གཅིག་ཡར་ག་དེ་སྦེ་འཕེལཝ་ཨིན་ན་ཟེར་ད་ཨ་ནི་གི་སྐོར་ལས་ཏེ་མདོར་བསྡུས་ཅིག་ཏེ་ཞུ་ཚརཝ་ཨིན་ཟེར་ཞུ་ནི་ཨིན་ལགས། ད་མདོར་བསྡུ་བ་ཅིན་ང་བཅས་ནང་པའི་གི་ཆོས་ནང་ལས་བཟུམ་ཅིག་འབད་བ་ཅིན་ཏེ་ལུས་ཟེར་མི་འདི་གཙོ་བོ་འདི་ར་རྩ་རླུང་ཐིག་ལེ་ལས་གྲུབ་པའི་གི་ཏེ་ཚོགས་པ་ཅིག་ལུ་ཏེ་གོ་ནི་ཨིན་པས་ལགས། རྩ་རླུང་ཐིག་ལེ་ཅིག་ལུ། ཏེ་དེ་ཕར་རྒྱས་པ་ཅིན་ཏེ་རྐངམ་ཟེར་ཏེ་རུ་ཏོ་ཟེར་ཆུ་རྒྱུས་ཟེར་སྤུ་ལ་མེ་ཤ་ཁྲག་པགས་པ་ཟེར་ཨ་ནི་ལུ་མཛོད་དྲུག་ཟེར་སླབ་ཨིན་ཟེར། དེ་ལས་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པ་ཡེ་ཤེས་ཀྱི་ཕུང་པོ་འདི་ལུ་སོ་དྲུག་ཟེར་སླབ་ཨིན་ཟེར། དེ་ལས་ས་ཆུ་མེ་རླུང་ནམ་མཁའ་རྣམ་ཤེས་འདི་ལུ་ཁམས་དྲུག་ཟེར་སླབ་ཨིན་ཟེར། མིག་རྣ་སྣ་ལྕེ་ལུས་ཡིད་ཏེ་དབང་པོ་འདི་ལུ་ཨ་ནི་འདི་ལུ་དབང་པོ་དྲུག་ཟེར། གཟུགས་སྒྲ་དྲི་རོ་རེག་བྱ་འདི་ལུ་ཆོས་ཏེ་ཕྱི་རོལ་གྱི་ཡུལ་དྲུག་ཟེར། ཁ་ལགཔ་རྐང་པ་དེ་ལས་བཤང་བ་གཅི་བ་གཅི་ལམ་ཁུ་བ་འབབ་པའི་གི་དབང་པོ་ཨ་ནི་འདི་ལུ་ལས་ཀྱི་དབང་པོ་དྲུག་ཟེར། དེ་ལས་སྨྲ་བ་དང་ལེན་པ་འགྲོ་བ་དང་བཤང་བ་གཅི་བ་ཁུ་བ་འབབ་པའི་བྱ་བ་དང་བྱ་བའི་དབང་པོ་རྣམ་པ་དྲུག། ཨ་ནི་བཟུམ་ཅིག་ལུ་ཕར་རྒྱས་པ་ཅིན་ཏེ་ང་བཅས་ར་གི་ལུས་ཟེར་རྩིཝ་ཨིན་ཟེར་སླབ་མས་ལགས། ད་ཨ་ནི་འབདཝ་ད་ལུ་མདོར་བསྡུ་བ་ཅིན་ད་ཨ་ནི་སྐབས་ལུ་དོན་དག་ངོ་མ་འདི་ཏེ་ཟླཝ་དྲུག་ལང་པའི་སྒང་ལས་དབང་པོ་ལྔ་འདི་ཚུ་ཏེ་སྐྱེ་ནི་གི་འགོ་བཙུགསཔ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ནང་པའི་གི་ཆོས་ནང་ལས་བཟུམ་ཅིག་འབད་ས་ཅི་རུང་ར་ད་ང་བཅས་ར་གི་ཨའི་གི་ཕོཝ་ནང་ལུ་སེམས་ག་དེ་སྦེ་གྲུབ་ཨིན་ན་ཟེར། ད་དེ་ཡང་ཞུ་ཚར་ཡི། ད་དེ་ལས་ལུས་འདི་ཚུ་ད་ཨ་ནི་སྦེ་དང་པ་ར་ལུས་ག་ཅི་གྲུབ་སྨོ་ཟེརཝ་ད་ལུ་ཕ་ཡི་ཁུ་བ་དང་མ་ཡི་ཁྲག་གཉིས་ལས་གྲུབ་ཞིནམ་ལས་ཏེ་ནོར་ནོར་བུ་ཟེར། དེ་ལས་ཏར་ཏ་པོ་ལོ་ཟེར་ཨ་ནི་སྦེ་རིམ་པ་བཞིན་དུ་འགྱོ། དེ་ལས་ཏེ་རྩ་འདི་ཚུ་ཆགས་ནི་འགོ་བཙུགས། དེ་ལས་རིམ་པ་བཞིན་དུ་རྩ་འདི་ཚུ་སྐྱེས་ཚརཝ་ད་ལུ་དེ་ལས་ལུས་ཀྱི་སྨིག་ལུས་ཀྱི་སྟོད་ད་ཨ་ནི་འདི་ཚུ་གྲུབ། དེ་ལས་ཟླཝ་དྲུག་པ་ལང་པའི་སྒང་ལས་དེ་ལས་ཏེ་ཕུང་པོ་འདི་ཚུ་ཨ་ནི་ ཡོངས་ཨ་ནི་འཕེལ་ནི་གི་འགོ་བཙུགས། དེ་ལས་ཟླཝ་དྲུག་ལང་པའི་སྒང་ལས་དེ་ལས་ཏེ་དབང་པོ་འདི་ཚུ་ཡང་སྐྱེ་ནི་འགོ་བཙུགས་སྦེ་མཐར་ཟླཝ་དགུ་པ་ལྷོད་པའི་སྒང་ལས་ཟླཝ་དགུ་པ་ལ་ལུ་ཅིག་ཟླཝ་དགུ་ཨ་ཙི་ཙི་ལྷག་སྟེ་གི་སྦེ་ད་ཨ་ནི་སྦེ་རིམ་པ་བཞིན་དུ་ཏེ་ཨ་ལུ་འདི་ཚུ་ད་ཨ་ནི་སྦེ་སྐྱེ་འོངམ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་མདོར་བསྡུས་ཏེ་གི་སྦེ་ནང་པའི་གི་ཆོས་ནང་ལས་ཏེ་ཨའི་གི་མངལ་འདི་ནང་ལུ་དེ་ལས་ཏེ་ཨ་ལུ་གི་སེམས་འདི་ག་དེ་སྦེ་གྲུབ་ཨིན་མོ། ཏེ་ཨ་ལུ་གི་ལུས་འདི་ག་དེ་སྦེ་གྲུབ་ཨིན་མོ་ཟེར་ཨ་ནི་མདོར་བསྡུས་ཅིག་མཁྱེན་དགོ་པས་ལགས། ཏེ་དམིགས་བསལ་སྦེ་སེམས་འདི་ལུ་ང་བཅས་ཀྱིས་དེ་ཚུན་ཚོད་བདའ་མ་ཟུན་ཟེར་ཅི་རུང་ར་ཨ་ནི་ལུས་གྲུབ་ཚུལ་འདི་ང་བཅས་ཀྱིས་བདའ་ཟུན་ནི་འདི་གིས་ཨའི་གི་ཕོཝ་ནང་ལུ་ཨ་ལུ་འདི་ཆགས་པའི་ཉིནམ་ལས་དྲུང་འཚོ་གི་བསླབ་བྱ་འདི་བཟུམ་སྦེ་ར་ཨའི་འདི་ཚུ་གི་སྤྱོད་ལམ་འདི་གནམ་མེད་ས་མེད་གཟབ་གཟབ་མ་འབད་བ་ཅིན་ལ་ལུ་ཨ་ལུ་རྩ་མ་ཚངམ་སྦེ་སྐྱེ་ནི་གི་ཉེན་ཁ། དེ་ལས་ཨ་ལུ་ཡན་ལག་མ་ཚངམ། དེ་ལས་དེ་བཟུམ་སྦེ་ང་བཅས་ར་མིག་གིས་མཐོང་ས་ར་དབང་པོ་ལྔ་ལུ་ཐོ་ཕོག་མི་འདི། ཨ་ནི་དབང་པོ་ལྔ་ལུ་ཐོ་ཕོག་མི་འདི་གཙོ་བོ་འདི་ཏེ་སྔོན་གྱི་ལས་ཨིན་པས། ཏེ་དམིགས་བསལ་སྦེ་ཨའི་གི་ཕོཝ་ནང་ལུ་ཟླཝ་བཞི་དང་ལྔ་ལང་པའི་སྒང་ལས་ཨའི་གིས་གཟབ་གཟབ་མ་འབད་བ་ཅིན་ཨ་ནི་ཨ་ལུ་འདི་ཚུ་གི་དབང་པོ་འདི་ཚུ་སྐྱེ་ནི་གི་འགོ་བཙུགསཔ་ཨིན་མས་པ་ལགས། ད་ཨ་ནི་དབང་པོ་འདི་ཚུ་སྐྱེ་ནི་འགོ་བཙུགས་པའི་སྐབས་ལུ་དེ་ལས་ཨའི་གིས་ཟླཝ་འདི་ནང་ལུ་དབང་པོ་ཨ་ནི་སྐྱེཝ་ཨིན། ཟླཝ་ཨ་ནི་ནང་ལུ་དབང་པོ་ཨ་ནི་སྐྱེཝ་ཨིན། ཟླཝ་ཨ་ནི་ནང་ལུ་དབང་པོ་ཨ་ནི་སྐྱེཝ་ཨིན་ཟེར་མ་ཤེས་པ་ཅིན་ཨ་ལུ་ལ་ལུ་ཅིག་མངལ་ལས་སྐྱེ་བའི་སྒང་ལས་མིག་ཏོ་ལུ་སྐྱོན་ཕོག། ལ་ལུ་ཅིག་རྣམ་ཅོ་ལུ་སྐྱོན་ཕོག། ལ་ལུ་ཁ་ལུ་སྐྱོན་ཕོག་ཅི། དེ་ལས་ཏེ་ཁ་དག་སྡིག་དང་བཟུམ་སྦེ་སྐྱེ། ལ་ལུ་ཅིག་ལྷ་པ་ལུ་སྐྱོན་ཕོག། ཨ་ནི་བཟུམ་སྦེ་འོང་མི་འདི་ང་བཅས་ར་གི་ཨ་ནི་ནཱ་ཕོཝ་ནང་ལུ་ཨ་ལུ་ཆགས་སྡོད་པའི་སྐབས་ཀྱི་ཟས་ཀྱི་སྤྱོད་ལམ། དེ་ལས་ཏེ་དེ་དང་བསྟུན་ཏེ་སྦེ་ང་བཅས་ར་ལུས་ངག་གི་སྤྱོད་ལམ་ཨ་ནི་ལས་བརྟེན་ཏེ་གི་སྦེ་ཨ་ལུ་ལུ་ཐོ་ཕོགཔ་མས་པ་ལགས། དེ་ལས་དེ་ལས་བརྟེན་ཞིན་ན་སྦེ་རྩ་ཆགས་པའི་སྐབས་ལུ་གཟབ་གཟབ་འབད་མ་ཚུགས་པ་ཅིན་རྩ་ཆ་ཚང་སྦེ་སྐྱེ་མ་ཚུགས། རྩ་ཆ་ཚང་སྦེ་སྐྱེ་མ་ཚུགས་པ་ཅིན་ཡར་ལས་ཐོན་དོ་བཟུམ་སྦེ་དེ་ལུ་རླུང་འདི་ཞུགས་མ་བཏུབ། རྩ་ནང་རླུང་འགྱོ་མ་བཏུབ། རྩ་ནང་རླུང་འགྱོ་མ་བཏུབ་པའི་སྒང་ལས་སེམས་ཀྱི་གནས་སའི་རྟེན་འདི་རླུང་འབད་ནི་འདི་གིས་དེ་ལས་སེམས་འདི་དེ་ནང་ལུ་གནས་མ་ཚུགས། སེམས་འདི་དེ་ནང་གནས་མ་ཚུགས་པའི་སྒང་ལས་སེམས་གསལ་ཏོག་ཏོ་མེད། དེ་ལས་ང་བཅས་ར་ཨ་ལུ་རྩ་རྒས་ཨིན་པས་ལོ། ཨ་ལུ་འདི་གླེན་གོ་ཨིན་པས་ལོ། ཨ་ལུ་འདི་ག་ཅི་མས་ལོ་ཟེར་ད་ཨ་ནི་སྦེ་འབད་བའི་སྒང་ལས་དེ་ལས་ཏེ་དྲུང་འཚོ་གི་བཅོ་ཁ་རྐྱབ་རུང་ཡང་ལཱ་ཁག། བླམ་འདི་ཚུ་འབད་སར་བསྐྱལ་རུང་ཡང་ལཱ་ཁག་རྐྱབ། ཨ་ནི་འབད་བའི་སྒང་ལས་དེ་ག་ལས་གནམ་མེད་ས་མེད་བཅོ་ཁ་རྐྱབ་མི་ཚུགས་ལགས། ཨ་ཙི་རེ་རྐྱབ་ཚུགས་མ་གཏོགས་ཅིག་ལོ། ག་ཅི་སྨོ་ཟེར་བ་ཅིན་ཨ་ནི་ཚུ་ལཱ་ག་ར་ཕོཝ་ནང་སྡོད་པའི་སྒང་ལས་ཡན་ལག་མ་ཚངམ་མས་པ་ལགས། ང་བཅས་ར་གི་ག་རི་འབད་རུང་སྣུམ་འཁོར་འབད་རུང་དེ་ལས་ཏེ་ཅིག་མ་ཚང་པ་ཅིན་དེ་གི་ནུས་པ་འདི་འགྱོ་མ་བཏུབ་པའི་སྒང་ལས་ཏེ་དཀའ་ངལ་ལེ་ཤ་ཐོན་མས་སྨོ་ཤིག་ལགས། ཨ་ནི་བཟུམ་སྦེ་ང་བཅས་མི་འདི་ཨ་ནི་མས་པ། གཙོ་བོ་ངོ་མ་འདི་ནང་གི་རྩ་འདི་དང་དེ་ལས་ཏེ་ནང་གི་དབང་པོ་འདི་ཚུ་ཨའི་གི་ཕོཝ་ནང་ལས་གྲུབ་དགོ་ནི་འདི་གིས་ཨ་ནི་གི་སྐབས་ལུ་དེ་ལས་གཟབ་གཟབ་མཛད་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་ད་རེས་ཨ་ནེམ་ཅིག་ཨིན་ལགས། དེ་གི་འཕྲོ་མཐུད་དེ་ད་ལེའུ་གསུམ་པ་ནང་ལུ་ད་ང་བཅས་ར་གི་ལུས་དང་སེམས་གཉིས་འདི་གི་བར་ན་ཀོ་ལུ་དེ་ལས་ཏེ་འབྲེལ་བ་ཡོད་པའི་ད་ག་དེ་སྦེ་ཨིན་ན། དེ་ལས་ཏེ་སེམས་ཟེར་མི་འདི་ལུས་ལུ་གནས་དགོ་ཟེར་ཁ་ཙ་ཁ་ཉིནམ་ཡར་ལས་ཞུ་ཡི་པ་སྨོ་ལགས། ཨ་ནི་སེམས་འདི་ལུས་ལུ་གནསཔ་བཟུམ་ཅིག་འབད་བ་ཅིན་ལུས་ཀྱི་ས་གོ་ག་ཏེ་ཟེར་མི་འདི་ཁར་ལུ་སེམས་གནསཔ་ཨིན་སྨོ་ཟེར་ཨ་ནི་གི་སྐོར་ལས་ཞུ་གེ་ལགས། སེམས་འདི་ང་བཅས་ར་གིས་སླབ་དོ་བ་ལགས། ཁ་ཙ་ཁ་ཉིནམ་ཨ་ནཱ་གནསཔ་ཨིན་ན་ཨ་ནཱ་གནསཔ་ཨིན་ན་ག་ཏེ་གནསཔ་ཨིན་ན། དེ་ལས་ཨ་ནི་གི་སྐོར་ལས་ང་བཅས་ནང་པའི་གི་ཆོས་དང་དེ་ལས་གཅིག་ཁར་སྦྱར་ཏེ་གི་སྦེ་ཏེ་ཤེས་ཤེས་མཐོང་མཐོང་འདི་ནངས་པ་ལས་རིམ་པ་བཞིན་དུ་ཞུ་འོང་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས། ཏེ་ད་སབ་སི་ཀརའིབ་མཛད་བཀའ་དྲིན་བསྐྱང་། ཏེ་ལའིཀ་རེ་མཛད་བཀའ་དྲིན་བསྐྱང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ།